ལགས་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ད་རིས་ང་ལུ་ང་བཅས་ར་སྨན་ཁབ་ཀྱི་ལས་རིམ་གྱི་སྐོར་ལས་མདོར་བསྡུས་ཅིག་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་འདི་དང་འདྲཝ་སྦེ་ཏེ་ད་རིས་དྲོ་པ་ང་བཅས་ར་བདུན་ཕྲག་ཉིནམ་གསུམ་གྱི་རིང་ནང་ལུ་ཏེ་ང་བཅས་ར་རྡོ་རྗེ་སློབ་དཔོན་ལེགས་སོ་སློབ་དཔོན་གྱིས་དབུ་གཙོས་ཏེ་གིས་སྦེ་ཏེ་ང་བཅས་ར་སྨན་ལྷ་གི་ཏེ་སྒྲུབ་ཆེན་འདི་ཏེ་ད་རིས་མཇུག་བསྡུ། ཏེ་སྨན་འདི་ད་རིས་ནཱ་ལྷོད་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་དོ་ལགས། ད་ནཱ་ལས་མར་ང་བཅས་ར་གི་སྨན་གྱི་བགོ་བཀྲམ་གྱི་ལས་རིམ་ག་དེ་སྦེ་ཡོདཔ་ཨིན་ན། ཏེ་འདི་དང་འདྲཝ་སྦེ་ཏེ་སྨན་ཐབ་འགོ་བཙུགས་ནི་གི་ལས་རིམ་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་འདི་དང་འདྲཝ་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་མི་སེར་ལུ་ང་བཅས་ཀྱི་ཧོངས་ལས་གསོལ་འདེབས་ག་དེ་སྦེ་ཡོདཔ་ཨིན་ན། ཨ་ནི་གསུམ་ནང་ལུ་ཏེ་ང་གིས་ནཱ་ལས་མར་མདོར་བསྡུས་ཅིག་སྦེ་ཞུ་ནི་ཨིན་ཟེར་ཞུ་དོ་ལགས། ཏེ་ད་རིས་ཚུན་ཚོད་ཀྱི་བར་ན་འབད་བ་ཅིན་ཏེ་ང་བཅས་ཀྱི་ཐོ་བཀོད་མི་ནང་ལས་འབད་བ་ཅིན་མི་495,095་དཔག་མ་ལངམ་ཅིག་གིས་ཏེ་ང་བཅས་སྨན་དགོ་ནི་ཟེར་ཐོ་བཀོད་ནུག་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་92་དེ་ཅིག་གིས་ཏེ་ང་བཅས་ལུ་སྨན་ཁབ་ཀྱི་ནང་ལུ་ཐོ་བཀོད་ནུག་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་འདི་ནང་ལས་ཏེ་ང་བཅས་ཀྱི་ཨ་ལུ་ཨོམ་འཐུང་མི་ཕར་སྦེ་བཞག། ཨ་ལུ་ཨོམ་བྱིན་མི་ཕར་སྦེ་བཞག། ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཕར་བཞག། དེ་ལས་ལོ་18་མ་བཏབ་ཅིག་ཕར་བཞགཔ་ད་ལུ་བསྡོམས་ཏེ་གིས་མི་397,097་ཏེ་ང་བཅས་ཀྱིས་ཏེ་ཁབ་འདི་ཨ་ནེམ་ཅིག་ལུ་ཏེ་ད་ལྟོ་ཕུལ་ནི་གི་ཏེ་ཐོ་བཀོད་དེ་འདུག་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ཀྱི་གསོ་བའི་ལྷན་ཁག་གི་ཧོངས་ལས་ཁབ་རྐྱབ་སའི་གི་ས་གོ་འདི་འབདན་ཏེ་1001་ཏེ་ངོས་འཛིན་འབད་དེ་གིས་ཡོད་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་རྫོང་ཁག་21་གི་ནང་འཁོད་ནང་ལུ་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝེག་སི་ནེ་ཤཱན་སའིཊ་ཟེར་སླབ་མས། ཏེ་ཁབ་རྐྱབ་སའི་གི་ས་གོ་འདི་ཏེ་1001་ངོས་འཛིན་འབད་དེ་གིས་ཡོད་ཟེར་ཞུ་ནི་ལགས། དེ་གི་གྲས་ཁ་ལས་ཏེ་ང་བཅས་ར་363་འདི་ཏེ་ང་བཅས་ར་སློབ་གྲྭ་ཨིན་མས་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་གི་བགོ་བཀྲམ་གྱི་ལས་རིམ་དུམ་གྲ་ཅིག་ཞུ་བ་ཅིན་ལགས། བགོ་བཀྲམ་གྱི་ལས་རིམ་འདི་ཏེ་ད་རིས་ཕྱི་རུ་ལས་ར་ང་བཅས་ཕར་གསོ་བའི་ལྷན་ཁག་ནང་གི་ལཱ་འབད་མི་འདི་ཚུ་གིས་ཕར་ད་ལྟོ་བགོ་བཀྲམ་གྱི་ལས་རིམ་འདི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏ་རིག་24་ལས་ཏེ་ཤར་ཕྱོགས་ལུང་པ་གི་བགོ་བཀྲམ་འདི་ང་བཅས་ར་འབྲུག་ཨེར་ཕ་ལའིཊ་འབྲུག་ཨེར་ནང་གནམ་གྲུ་ནང་སྦེ་ཏེ་ནཱ་ལས་ཕར་ཤར་ཕྱོགས་ལུང་པ་གི་རྫོང་ཁག་དྲུག་ནང་ལུ་ཏེ་ནཱ་ལས་ཕར་འབྲུག་ཨེར་གྱིས་སྦེ་བཏང་། ཕར་ལས་སྦེ་ཡོངས་ཕུ་ལ་ལས་ཏེ་ང་བཅས་ར་གི་ཕར་ལས་ག་རི་འདི་ཚུ་ག་ར་གྲ་སྒྲིག་འབད་དེ་ཡོད། ཏེ་ཨ་ནི་འདི་ཚུ་གིས་སྦེ་ཉིནམ་གཉིས་ཀྱི་ནང་འཁོད་ནང་ལུ་ར་ཏེ་ང་བཅས་ར་ཤར་ཕྱོགས་ལུང་པ་གི་རྫོང་ཁག་དྲུག་ནང་ལུ་ཏེ་ག་ར་ཕར་ལས་ཁྱབ་སྦེ་ཕར་ལས་ཕུལ་ནི་ཨིན་ཟེར་ཞུ་དོ་ལགས། ད་ཨ་ནི་རྫོང་ཁག་འདི་འབད་བ་ཅིན་ཏེ་ང་བཅས་ར་བཀྲ་ཤིས་སྒང་བཀྲ་ཤིས་གཡང་རྩེ་མོང་སྒར་ལྷུན་རྩེ་དེ་ལས་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་ཨིན་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་ནུབ་ཕྱོགས་ཀྱི་རྫོང་ཁག་བརྒྱད་ནང་ལུ་འདི་ཨ་ནི་ཏ་རིག་23་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་བགོ་བཀྲམ་གྱི་ལས་རིམ་འདི་ནངས་པ་ལས་འགོ་བཙུགས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྫོང་ཁག་བརྒྱད་འདི་ཏེ་ང་བཅས་ར་ཆུ་ཁ་བསམ་རྩེ་ཧཱ་དབང་འདུས་མགར་ས་ཐིམ་ཕུག་སྤ་རོ་ཨ་ནི་འདི་ང་བཅས་ནངས་པ་ལས་འགོ་བཙུགས་དོ་ཟེར་ཞུ་ནི་ལགས། ད་ནངས་པ་དང་གནངས་ཚེ་གི་ནང་འཁོད་ནང་ལུ་ཏེ་ཨ་ནི་རྫོང་ཁག་བརྒྱད་ནང་ལུ་ཏེ་ང་བཅས་ཀྱིས་བགོ་བཀྲམ་འབད་ཚར་འོང་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་ཨིང་སྐད་ནང་འབདན་སེན་ཊྲལ་ཟེར་ང་བཅས་ར་སྦུག་ན་གི་ལུང་ཕྱོགས་འདི་ནང་འབད་བ་ཅིན་ཏེ་རྫོང་ཁག་དྲུག་དེ་ཅིག་ཚུདཔ་མས་ལགས། ཏེ་ཨ་ནི་འདི་རྩི་རང་དར་དཀར་ན་གསར་སྤང་བུམ་ཐང་ཀྲོང་གསར་གཞལམ་སྒང་། ཏེ་ཨ་ནི་འདི་ཏ་རིག་24་ལས་ཏེ་བགོ་བཀྲམ་འབད་ནི་འགོ་བཙུགས་འོང་ཟེར་ཞུ་ནི་ལགས། ཏ་རིག་24་ལས་བགོ་བཀྲམ་འབད་མི་འདི་གིས་ཏ་རིག་25་ལུ་ཏེ་མཇུག་བསྡུ་འོང་ལགས། ད་ཨ་ནི་འབད་ཞིནམ་ལས་དེ་ལས་ཏ་རིག་26་འདི་ཏེ་ང་བཅས་ར་གི་ཕར་ནང་འཁོད་ནང་གི་བགོ་བཀྲམ་འབད་དེ་ལས་སྟབས་བདེཝ་མ་བདེཝ་མི་འདི་ཚུ་ག་ར་གྲ་སྒྲིག་འབད་ཏེ་ཏ་རིག་27་ལུ་ཏེ་ང་བཅས་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ད་ཏ་རིག་27་ལུ་ང་བཅས་ཀྱིས་འགོ་བཙུགས་པའི་གི་ཉིནམ་འདི་ནང་ལུ་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་ནང་ཐིམ་ཕུག་ལུ་སྦེ་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ད་ཨ་ནི་རུང་གཞུང་གྲྭ་ཚང་གིས་ག་དེ་སྦེ་འབད་ན་མི་ག་དགོ་ནི་ཨིན་ན་འདི་ཚུ་ཡང་ག་ར་ངོས་འཛིན་འབད་དེ་གིས་སྦེ་ཡོད། ཏེ་ང་བཅས་ར་མར་པུ་ལིསི་གི་ཐང་ནང་སྦེ་ཨ་ནཱ་ལས་འགོ་བཙུགས་ནི་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ཨ་ནི་བུམོ་འདི་ལོ་སྤྲོད་འབད་མི་གི་བུམོ་འདི་ཨང་དང་པ་ར་མོ་རྐྱབ་ཚར་བའི་གི་ཤུལ་ལས་ཏེ་ང་བཅས་ར་མི་རྗེ་བློན་ཆེན་གྱིས་གནང་ནི་ཨིན་ཟེར་ཞུ་དོ་ལགས་ཁབ་འདི། ཏེ་མི་རྗེ་བློན་ཆེན་གྱིས་གནངམ་ད་ལུ་མི་རྗེ་བློན་ཆེན་ཁོ་ར་གི་བཟའ་ཚང་ནང་གི་གང་ག་རྒན་རྒས་ཁོ་ར་གི་ཨའི་ཨ་པ་ཁོ་ར་གི་ཨམ་དེ་ལས་སྤུན་ཆ་ ཏེ་རྒན་རྒས་འདི་ཚུ་ཡང་ག་ར་ཨ་ནི་གི་ཉིནམ་ནང་ལུ་ཏེ་ཁབ་འདི་གནང་ནི་ཨིན་ཟེར་ཞུ་དོ་ལགས། ད་ཨ་ནི་གི་ཏེ་རྟགས་མཚན་སྦོམ་ཅིག་ཨིན་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ག་ར་གིས་མང་ཤོས་ཅིག་གིས་ཏེ་བརྡ་བརྒྱུད་ནང་ལས་ཕར་ཝའི་འདྲོག་པས་ཟེར་ཨ་ནི་འདི་ཁབ་འདི་ལེགས་ཤོམ་མེདཔ་མས་ཟེར། ཏེ་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་ག་ཅི་སྦེ་མ་རྐྱབ་ཨིན་ན་མི་སེར་གདོང་ཁར་བཙུགསཔ་མས་ཟེར་ཨ་ནི་བཟུམ་གྱི་ཏེ་ལོ་རྒྱུས་འདྲཝ་མ་འདྲཝ་སྦེ་རྒྱབ་ཚད་འདུག། ད་ཨ་ནི་འབདཝ་ད་མང་ཤོས་ཅིག་ང་བཅས་ར་ལྷན་རྒྱས་མང་ཤོས་ཅིག་ང་རའི་ལྷན་རྒྱས་ཆ་རོགས་མང་ཤོས་ཅིག་ར་ཏེ་ཨ་ནི་གི་ཉིནམ་འདི་ནང་ལུ་ཏ་རིག་27ནང་ལུ་ཏེ་རྐྱབ་ནི་སྦེ་ཁས་བླངས་འབད་དེ་གི་སྦེ་ཡོད་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་ག་ཅི་ར་འབད་རུང་ར་ང་བཅས་ར་ཉེན་སྲུང་དེ་ལས་འདི་དང་འདྲཝ་སྦེ་ང་བཅས་ར་སྤུས་ཚད་སྨན་གྱི་སྤུས་ཚད་དང་འདི་ཚུ་ལྟ་རྟོག་འབད་མི་འདི་ཏེ་ང་བཅས་ར་གི་ཏེ་DRA ཟེར་སླབ་མས། ཏེ་སྨན་རིགས་ཀྱི་དབང་ཚད་ཅིག་ཡོད་ལགས། ཨ་ནི་འདི་གིས་སྦེ་ཏེ་ང་བཅས་ར་ལྟ་རྟོག་འབད་ནི་འདི་ཚུ་ག་ར་ཏེ་ནངས་པ་ད་རིས་ཕྱི་རུ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཁོང་ལྟ་རྟོག་འབད་ནི་གི་དོན་ལས་ཏེ་རྫོང་ཁག་20ནང་ལུ་ཏེ་ཁོང་བྱོན་འོང་ཟེར་ཞུ་ནི་ལགས། ད་ང་བཅས་ར་གཡུས་སྒོ་མང་ཤོས་ཅིག་ནང་ལས་ཕར་ཌོག་ཊར་མེད་ལགས་ད་ལྟོ། ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཡོངས་ལས་ཌོག་ཊར་41དེ་ཅིག་ཏེ་ང་བཅས་ཀྱིས་ཐེམ་ཐད་ཁར་ལས་ཕར་གཡུས་སྒོ་ནང་ལས་ཕར་བཏང་དོ་ལགས། དེ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ཏེ་ཌོག་ཊར་འདི་ཕར་ཡོདཔ་སྦེ། ཏེ་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ང་བཅས་ར་གཡུས་སྒོ་གཉིས་གཉིས་གསུམ་གསུམ་གཅིག་ཁར་བསྡོམས་ཅིག་བསྡོམས་ཅིག་སྦེ་ཨིང་སྐད་ནང་འབད་བ་ཅིན་ཀ་ལཱསི་ཊར་ཟེར་སླབ་མས་ལགས། ཨ་ནི་འབད་བ་ཅིན་140འདུག་ལགས་ཀ་ལཱསི་ཊར། ཨ་ནི་ཀ་ལཱསི་ཊར་རེ་རེ་ནང་ལུ་ཏེ་ང་བཅས་ཀྱིས་ཌོག་ཊར་རེ་རེ་བཏང་དོ་ལགས། ད་མང་ཤོས་ཅིག་རང་རང་གི་རྫོང་ཁག་ནང་ལས་བདའ་བཟུང་མས་ལགས། ཌོག་ཊར་ལང་མས་ལགས། དེ་འབདཝ་ལུ་ཌོག་ཊར་ཧ་ལམ་22ལྷགཔ་ཅིག་ཏེ་ང་བཅས་ནཱ་ལས་བཏང་དགོ་པས། ཏེ་འདི་ནཱ་ང་བཅས་ར་རྒྱལ་ཡོངས་སྨན་ཁང་ནང་ལས་འཇིགས་མེད་རྡོ་རྗེ་དབང་ཕྱུག་ནང་ལས་ཏེ་རེ་སི་ཌེནཊ་ཌོག་ཊར་ཟེར་ཁོང་ཌོག་ཊར་སྦྱོང་བརྡར་འབད་མི་འདི་ཚུ་སྦྱོང་བརྡར་ཟེརཝ་ད་ད་རུང་སི་པེ་ཤ་ལིསཊ་གི་སྦྱོང་བརྡར་འབད་མི་ལགས། ཨ་ནི་འདི་ཚུ་ཏེ་ང་བཅས་ཀྱིས་ནཱ་ལས་ཕར་ཏེ་རྫོང་ཁག་20ནང་ལུ་བཏང་དོ་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་གི་ལས་རིམ་འདི་འགོ་བཙུགསཔ་ད་ལུ་ཏེ་རྫོང་ཁག་20ནང་ལུ་ཏེ་ཏ་རིག་27ལས་ཏེ་ག་ར་ང་བཅས་ར་ནཱ་ཐིམ་ཕུག་ལས་འགོ་བཙུགས་ཞིནམ་ལས་དེ་ལས་རྫོང་ཁག་20ནང་ག་ར་འགོ་བཙུགས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་གཅིག་འདི་ང་བཅས་ར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨམ་སྲུ་ཨོམ་བྱིན་མི་འདི་མས་ལགས། ད་ཁོང་ཡང་སྨན་ཁབ་འདི་དགོ་ནི་ཟེར་བ་ཅིན་ཏེ་ང་བཅས་ཀྱིས་ཕུལ་ནི་ཨིན་ཟེར་ཞུ་ནི་ལགས། ཁས་བླངས་ཀྱི་ཐོག་ལས། ཏེ་འདི་དང་འདྲཝ་སྦེ་ཏེ་གདོང་ཁར་ཐོན་ཏེ་གི་སྦེ་ཕྱག་ལཱ་གནང་དགོ་མི་འདི་ཚུ་ཏེ་ཨིང་སྐད་ནང་འབད་བ་ཅིན་ཕྲོནཊ་ལའིན་ནར་ཟེར་སླབ་མས། ད་ཨ་ནི་འདི་ཚུ་འབད་བ་ཅིན་ཏེ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨ་ལུ་ཨོམ་བྱིན་མི་འདི་ཚུ་ལུ་འདི་ཏེ་མ་པ་ལས་ར་བཞེས་དགོཔ་ཨིན་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་གསོ་བའི་གི་ལས་བྱེདཔ་དང་ཏེ་དོ་རུང་འདི་དང་འབྲེལ་བ་ཡོད་མི་གི་ང་བཅས་ར་གི་ཨེཀ་ཊིབ་ཕྲོནཊ་ལའིན་ཝར་ཀར་ཟེར། ད་དཔེར་ན་འབདན་ང་བཅས་ཀྱི་བདེ་སྲུངཔ་ལོ་ང་བཅས་ར་གི་སྐུ་སྲུང་ལོ་དམག་མི་ལོ་པུ་ལིསི་ལོ་ཨ་ནི་འདི་ཚུ་ག་ར་ལགས། ཨ་ནི་འདི་ཏེ་ང་བཅས་ཀྱི་སྨན་ཁབ་ཀྱི་ལས་རིམ་ནང་ལུ་བཅའ་མར་གཏོགས་མི་འདི་ཚུ་འདི་ཏེ་བདུན་ཕྲག་གཅིག་གི་ཤུལ་ལས་ཕུལ་ནི་ལགས། སྨན་ཁབ་ཀྱི་ལས་རིམ་འདི་མཇུག་བསྡུ་ཚར་ཞིནམ་ལས་ཏེ་ཕུལ་ནི་ཨིན་ཟེར་ཞུ་དོ་ལགས། དེ་འབདཝ་ལུ་འདི་ནང་ལུ་བཅའ་མར་མ་གཏོགས་མི་གི་གསོ་བའི་གི་ལས་བྱེདཔ་ཕྲོནཊ་ལའིན་ཝར་ཀརསི་ང་བཅས་ར་བདེ་སྲུངཔ་ག་ར་གདོང་ཁར་ཐོན་ཁས་བླངས་ཀྱི་ཐོན་ཐོག་ལས་ཕྱག་ལཱ་གནང་མི་འདི་ཚུ་འདི་ག་ར་ནམ་ར་འབད་རུང་ཡང་ཏེ་ལེན་རུང་ཡང་སྟབས་བདེ་ཟེར་ཞུ་ནི་ལགས། ད་ཨ་ནི་བཅའ་མར་གཏོགས་མི་འདི་རྐྱངམ་ཅིག་ཏེ་བདུན་ཕྲག་གཅིག་གི་རྒྱབ་ལས་སྦེ་ད་གནང་ནི་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ཀྱི་ཐོ་བཀོད་གཟིགས་པ་ཅིན་ང་བཅས་ཀྱི་ཐོ་བཀོད་ནང་ལུ་ད་ལྟོ་མི་1200དེ་ཅིག་ཏེ་ཕྱི་ནང་ལས་པར་མ་ཚུགས་ལམ་འགྱོ་མ་ཚུགས་མི་གི་མི་ངོམ་མ་ནེམ་ཅིག་དེ་ཅིག་གི་རྩིས་འདུག་ལགས། རྒྱལ་ཁབ་ནང་ལུ་1200དེ་ཅིག། ད་ཨ་ནི་ལུ་འདི་ཏེ་ང་བཅས་ཀྱི་ཞབས་ཏོག་འདི་ཁྱིམ་ནང་སྦེ་ཕུལ་ནི་ལགས། ཁྱིམ་ནང་སྦེ་ལགས། ཏེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་བདུན་ཕྲག་གཅིག་གི་ལས་རིམ་འདི་མཇུག་བསྡུ་ཚར་ཞིནམ་ལས་ད་ཨ་ནི་མི་ངོམ་འདི་ཚུ་ག་ར་ང་བཅས་ཀྱིས་ཐོ་བཀོད་དེ་གི་སྦེ་ཡོད་ལགས། ཨ་ནི་ཐོ་དང་འཁྲིལ་ཏེ་གི་སྦེ་ཏེ་ང་བཅས་བདུན་ཕྲག་གཅིག་གི་རྒྱབ་ལས་ཏེ་སྨན་ཁབ་ཀྱི་ཞབས་ཏོག་འདི་ཨ་ནི་སྒང་ཕུལ་ནི་ཨིན་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ང་བཅས་ར་གི་རྒན་རྒས་ལོ་70ཡར་ལྟབ་ཅིག་ད་རྒྱལ་ཁབ་ནང་འབད་བ་ཅིན་མི་8900དེ་ཅིག་འདུག་ལགས། 70ཡར་ལྟབ། ད་ཨ་ནི་འདི་ཚུ་ལུ་འདི་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་ཁོང་ང་བཅས་ར་གི་སྨན་ཁང་ནང་འོང་ཞིནམ་ལས་སྦེ་ཏེ་སྨན་ཁབ་ཀྱི་ཞབས་ཏོག་འདི་སྨན་ཁང་ནང་སྦེ་ཕུལ་ནི་ལགས། ད་དེ་རྩ་བ་ར་དེ་ཅིག་སྦེ་སྟབས་བདེཝ་མ་བདེཝ་རེ་ཐོན་འབད་བ་ཅིན་ཏེ་སྨན་ཁང་ནང་ལུ་ཌོག་ཊར་དང་ག་ར་ཡོད་ནི་འདི་གིས་ཨ་ནི་སྦེ་སྟབས་བདེ་ཟེར་ཨ་ནི་འབད་ནི་འདི་གིས་ཏེ་སྨན་ཁང་ནང་སྦེ་ཕུལ་ནི་ཨིན་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ལ་ལུ་གཙུག་སྡེ་འདི་ཚུ་ལགས། ད་ ཏེ་ང་བཅས་ར་གི་གྲྭ་ཚང་བཤད་གྲྭ་ནང་ལས་ཕར་ཞུ་མི་འདི་ཚུ་ལུ་འབད་བ་ཅིན་འདི་ང་བཅས་ར་བདུན་ཕྲག་གཅིག་གི་རྒྱབ་ལས་ཀྱི་ལས་རིམ་ནང་ལུ་བཙུགས་ཏེ་གི་སྦེ་ཡོད་ཟེར་ཞུ་དོ་ལགས། ཏེ་འདི་ནང་ལུ་ད་དཔེར་ན་ང་བཅས་ར་གི་བཤད་གྲྭ་འདི་ཚུ་དེ་ལས་ང་བཅས་ར་གི་ཀོ་ལེཇ་འདི་ཚུ་དེ་ལས་ག་དེ་ཁོ་ར་ཨིང་སྐད་ནང་འབད་བ་ཅིན་ཨིནསི་ཊི་ཊུ་ཤཱན་ཟེར་གཙུག་སྡེ་འདི་ཚུ་ནང་བཞུགས་མི་འདི་ཚུ་ཏེ་ལོག་མར་མི་མང་དང་གཅིག་ཁར་འོང་མི་དགོ་པས། ཏེ་ཁོང་བདུན་ཕྲག་གཅིག་གི་ལས་རིམ་འདི་མཇུག་བསྡུ་ཅིན་ཏེ་ང་བཅས་ཀྱི་གསོ་བའི་གི་ལས་བྱེདཔ་འདི་ཚུ་ཡར་བཏང་ཞིནམ་ལས་ཏེ་ང་བཅས་ཀྱི་སྨན་ཁབ་ཀྱི་ཞབས་ཏོག་འདི་ཨ་ནི་སྦེ་ཕུལ་ནི་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ལས་རིམ་འདི་ག་དེ་སྦེ་སྨོ་ཟེར་བ་ཅིན་ད་ལྟོ་ང་བཅས་ཐོ་བཀོདཔ་ད་ལུ་ག་ར་ལུ་དྲི་བ་དྲིས་ཏེ་གི་སྦེ་ཡོད་ལགས། ན་ནི་ཚ་ནི་ཡོད་ག་མེད་ག། སྨན་ཟ་བའི་ན་མ་ཟ་བའི་ན། ཡ་ནད་གཞི་མ་བུ་བའི་གི་ནད་གཞི་ཡོད་ག་མེད་ག་ཟེར་ཨ་ནི་ག་ར་དྲིས་ཏེ་ཡོད་ལགས། ད་ཨ་ནི་ང་བཅས་རྐྱབ་པའི་གི་ཉིནམ་ད་ནང་ལུ་ཏེ་ལོག་སྟེ་དྲི་འོང་ཟེར་ཞུ་ནི་ལགས། ལོག་སྟེ་དྲིས་སྦེ་ཏེ་དྲིཝ་ད་ལུ་ཨ་ནི་དྲི་མི་འདི་ད་ལྟོ་འདི་རང་གིས་སྦེ་དྲིས་ཏེ་གི་སྦེ་ཨིན་ལགས། ང་ལུ་མེད་ཟེར། ད་ཨ་ནི་འབདཝ་ད་ལུ་རྐྱབ་པའི་གི་ཉིནམ་འདི་ནང་ལུ་ང་བཅས་གསོ་བའི་གི་ལས་བྱེདཔ་འདི་ཚུ་གིས་ཨ་ནི་དྲི་བ་འདི་ག་ར་ལོག་དྲི་ཞིནམ་ལས་སྦེ་ཨིང་སྐད་ནང་འབད་བ་ཅིན་ཝེ་རི་ཕའི་ཟེར་སླབ་མས། ཝེ་རི་ཕའི་འབད་ཞིནམ་ལས་སྦེ་དེ་ལས་སྨན་ཁབ་འདི་འགོ་བཙུགས་འོང་ཟེར་ཞུ་ནི་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་འོངམ་ད་ར་ཏེ་ཁྱོད་ཐོ་བཀོད་བཀོད་ཡི་ག་མ་བཀོད་ག་ཟེར་ཁ་ཕྱེ་འོང་ལགས། ད་བཀོད་མི་འདི་ཚུ་ཏེ་ལའིན་སོ་སོ། དེ་ལས་མ་བཀོད་མི་འདི་ཚུ་ཏེ་ང་བཅས་ཀྱིས་བདེ་སྲུངཔ་བཙུགས་ཏེ་གི་སྦེ་ཏེ་བདེ་སྲུངཔ་གིས་ཏེ་ཨ་ནི་ནང་ར་ད་ཨ་ནི་འོང་མི་ཨ་ནི་གི་ཉིནམ་འདི་ནང་ར་ཏེ་ཐོ་བཀོད་འོང་ལགས། ཐོ་བཀོད་ཚར་ཞིནམ་ལས་དེ་ལས་ཏེ་སྨན་ཁབ་ཀྱི་ལས་རིམ་འདི་འགོ་བཙུགས་འོང་ཟེར་ཞུ་ནི་ལགས། ད་སྨན་ཁབ་འདི་རྐྱབ་ཚར་བའི་གི་ཤུལ་ལས་ཏེ་མ་པ་འདི་ཚེ་མི་རྗེ་བློན་ཆེན་གྱིས་མ་བཏུབ་བཏུབ་སྦེ་གསུངས་གནང་སྟེ་དེ་འབད་རུང་ར་དྲན་གསོ་བཟུམ་ཅིག་སྦེ་ཞུ་བ་ཅིན་ཏེ་སྨན་ཁབ་འདི་བཙུགས་པའི་སྒང་ལས་ཏེ་ང་བཅས་ར་ཨ་ཙི་དྲོད་འབར་རྐྱབ་ནི་ད་ཨ་ཙི་གཟུགས་ཉེ་ཤོས་འཐབ་ནི་གི་བྱང་ཤུ་རྐྱབ་ནི་ཨ་ནི་ཨ་ཙི་ཁམ་བུ་རྐྱབ་སི་སི་འབད་ནི་ཨ་ནི་འདི་ཚུ་ཐོན་འོང་ཟེར་ཞུ་ནི་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་སའིཌ་ཨི་ཕེཀཊ་ཟེར་སླབ་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་སྨན་ཁབ་བཙུགས་སའི་གི་ས་གོ་རེ་རེ་ནང་ལུ་ཏེ་ང་བཅས་ཀྱི་ཌོག་ཊར་གྱི་མིང་བྱིན་ཏེ་གི་མིང་དང་བརྒྱུད་འཕྲིན་གྱི་ཨང་གྲངས་ཀྱི་ནམ་བར་བྱིན་ཏེ་གི་སྦེ་ཡོད་ལགས། ད་ཨ་ནི་ནང་ལུ་ཀོལ་འབད་དེ་མེན་རུང་ར་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཧོཊ་ལའིན་ཟེར་སླབ་མས། 2121 འབད་རུང་ཏེ་ 100 100 ནང་འབད་རུང་ཏེ་དེ་འཕྲོ་ལས་ར་ཏེ་ཀོལ་འབད་ཞིནམ་ལས་ཨ་ནི་སྦེ་ང་ཨ་ནི་སྦེ་འབདཝ་མས་ཟེར་མི་འདི་ཏེ་ང་བཅས་ལུ་སྣང་བ་ཅིག་གནང་བསྐྱལ་གནང་ཟེར་ཞུ་དོ་ལགས། ད་ཨ་ནི་འབད་བ་ཅིན་ཨིང་སྐད་ནང་འབད་བ་ཅིན་ང་བཅས་ཀྱི་ཨེཌ་ཝརསི་ཨི་ཕེཀཊ་ཟེར་སླབ་མས་ལགས། Following immunization. ད་ཨ་ནི་འབདཝ་ད་མ་པ་ལས་ར་ཏེ་ང་བཅས་ཀྱིས་ཨ་ནི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་སྨན་ཁབ་རྐྱབ་ད་ལུ་མི་ག་དེམ་ཅིག་ལུ་ཨ་ནི་བཟུམ་བྱུང་ཡི་ག། ཏེ་ཨ་ནི་འདི་ཚུ་བལྟ་ནི་གི་དོན་ལས་ཨིན་ཟེར་ཞུ་དོ་ལགས། ད་སྟབས་མ་བདེཝ་སྦོམ་སྦེ་ཐོན་མི་ཐོན་སྨོ། ད་ལྟོ་འཛམ་གླིང་གི་ཚན་རིག་གི་མཁས་མཆོག་འདི་ཚུ་གིས་སླབ་དོ་བཟུམ་འབད་བ་ཅིན་ཏེ་ང་བཅས་ར་གི་ད་རེས་ཨེསི་ཊ་ཛེ་ནེ་ཀ་གི་ཝེག་སིན་འདི་ཏེ་གནམ་མེད་ས་མེད་སེཕ་ཨིན་ཟེར་ར་ཡོད་ཟེར་ཞུ་ནི་ལགས། ད་དེ་ཅིག་སྦེ་ཐོན་ཏེ་གི་འབད་རུང་ར་ཏེ་ང་བཅས་ཀྱི་ས་གོ་ནང་ལུ་ག་ར་གྲ་སྒྲིག་འབད་དེ་གི་སྦེ་ཡོད་ཟེར་ཞུ་དོ་ལགས། སྨན་ཁབ་ཝེག་སི་ནེ་ཤཱན་གྱི་སའིཊ་ཨ་ནི་སྨན་ཁབ་རྐྱབ་སའི་གི་ས་གོ་ག་ར་ནང་ལུ་ང་བཅས་ཀྱིས་ག་ར་གྲ་སྒྲིག་འབད་དེ་གི་སྦེ་ཡོད་ཟེར་ཞུ་དོ་ལགས། དེ་དང་འདྲཝ་སྦེ་ང་བཅས་ཀྱིས་དེ་ནང་སྟབས་མ་བདེཝ་ཐོན་པ་ཅིན་ག་ཅི་འབད་དགོཔ་ཨིན་ན་ཨ་ནི་འདི་ཚུ་ཡང་ཏེ་ག་ར་སྨན་གཞན་སྨན་གྱི་ཅ་ལ་འདི་ཚུ་ཡང་ག་ར་ཏེ་གྲ་སྒྲིག་འབད་དེ་གི་སྦེ་ཡོད་ཟེར་ཞུ་དོ་ལགས། ད་མཇུག་ར་ཏེ་ང་བཅས་ར་གི་འོངམ་ད་ལུ་ཏེ་མི་སེར་ལུ་མི་སེར་གྱི་ནང་ལས་མར་གྱི་འདི་ཏེ་མི་སེར་ལུ་ང་བཅས་གསོ་བའི་ལྷན་ཁག་གི་ཧོངས་ལས་གསོལ་འདེབས་ཨིན་ཟེར་ཞུ་དོ་ལགས། ཏེ་ད་ལྟོ་ང་བཅས་ར་མི་སྡེ་ནང་མ་པ་མེདཔ་བཟུམ་སྦེ་ར་ཡོད་ལགས། ཉེན་ཁ་འདི་སྦོམ་སྦེ་ཡོད། དེ་འབདཝ་ཀོ་བིཌ་འདི་ཀོ་རོ་ན་བཱའི་རཱསི་འདི་མེདཔ་བཟུམ་སྦེ་ཡོད། ད་ཨ་ནི་འབདཝ་ད་ལུ་ག་དེ་དྲག་དྲག་ཅིག་ང་བཅས་ར་པི་རི་ཝེན་ཊིབ་མེ་ཇརསི་ཟེར་ཉེན་སྲུང་གི་གཙོ་རིམ་འདི་ཚུ་ཏེ་ལག་ལེན་འཐབ་ནི་གནམ་མེད་ས་མེད་ཁག་ཆེ། འོངམ་ད་ཡང་ག་ར་ཏེ་ཐེངས་པོ་གཅིག་ལུ་སྦེ་འོང་མ་ད་པར་ཏེ་ལྐོག་ཟ་ཡི་ཟ་ཡི་སྦེ་བྱོན། དེ་ལས་བྱོནམ་ད་ལུ་ཏེ་ང་བཅས་ར་ཁ་རས་སྤུ་ནི་འདི་ལགཔ་འཁྱུ་ནི་འདི་ས་ཏོ་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ཨ་ནི་འདི་ག་དེ་དྲག་དྲག་ཅིག་ལག་ལེན་འཐབ་གནང་ཟེར་ཞུ་དོ་ལགས། ད་ཨ་ནི་གཉིས་པ་འདི་ཏེ་ནམ་ར་འབད་རུང་ར་རང་གི་ངོ་སྤྲོད་ལག་ཁྱེར་ཅིག་བསྣམས་བྱོན་གནང་ཟེར་ཞུ་དོ་ལགས། ད་མ་པ་ཡོད་ནོ་ངོ་སྤྲོད་ལག་ཁྱེར་འདི་ང་བཅས་ར་འབྲུག་པའི་གི་ངོ་སྤྲོད་ལག་ཁྱེར་རྐྱངམ་ཅིག་མེན་པར་ཏེ་གཞན་འདི་ཚུ་ངོ་སྤྲོད་ལག་ཁྱེར་མེད་རུང་ར་ཏེ་རེ་ཇིས་ཊེ་ཤཱན་ཨེ་ནི་ཨའི་ཌི་འདི་བཏུབ་ཟེར་ཞུ་དོ་ལགས། ད་ཨ་ནི་ཅིག་བསྣམས་བྱོན་གནང་། མེད་རུང་ར་ཏེ་ང་བཅས་ཀྱིས་སྨན་ཁབ་ཀྱི་ཞབས་ཏོག་འདི་མ་པ་ལས་ཕུལ་འོང་ཟེར་ཞུ་དོ་ལགས། ད་ཨ་ནི་འབདཝ་ད་རྩ་བ་ར་ང་བཅས་ར་ཨ་ནི་གི་ཉིནམ་འདི་ནང་ལུ་ལགས། ང་བཅས་ར་རྐྱབ་པའི་གི་བདུན་ཕྲག་གཅིག་གི་ཉིནམ་འདི་ནང་ལུ་ཏེ་ང་བཅས་ར་དེ་ཚེ་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་ང་བཅས་ར་རྫོང་ཁག་དྲུག་རྫོང་ཁག་གི་འགྲོ་འགྲུལ་བཀག་དམ་འདི་བསྡམས་ཏེ་གི་སྦེ་ཡོད་ལགས། དེ་འབདཝ་ལུ་སྨན་ཁབ་གནང་ཚར་བ་ཅིན་ ཏེ་ཨ་ནི་གིས་ང་བཅས་ར་ཨམ་ཐེབས་པམ་ལགཔ་གཡོན་མི་གི་ཨམ་ཐེབས་པམ་གུ་ལུ་རྟགས་ཅིག་བཀལ་འོང་ལགས། ཚོགས་རྒྱན་བཙུགས་དོ་བཟུམ་སྦེ་ཨ་ནི་རྟགས་འདི་བཀལ་སྦེ་ཏེ་ཨ་ནི་རྟགས་འདི་ཡོད་པ་ཅིན་ཏེ་རྫོང་ཁག་དྲུག་རྫོང་ཁག་བྱོན་ཆོག་ཟེར་ཞུ་ནི་ལགས། ང་བཅས་ཀྱི་བདུན་ཕྲག་གཅིག་གི་ནང་འཁོད་ནང་ལུ་ལགས། ཏེ་འདི་དང་འདྲཝ་སྦེ་སློབ་གྲྭ་ང་བཅས་གསོ་བའི་ལྷན་ཁག་གིས་ཁབ་བཙུགས་ནི་གི་ས་གོ་སྦེ་ངོས་འཛིན་འབད་མི་གི་སློབ་གྲྭ་འདི་ཚུ་འདི་བདམས་སྡོད་འོང་ཟེར་ཞུ་ནི་ལགས། དེ་ལས་གཞན་འདི་ཚུ་འདི་ཁོང་ར་ཨ་རྟག་བཟུམ་སྦེ་ར་ཏེ་སྡོད་འོང་ཟེར་ཞུ་དོ་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ར་གི་ཡིག་ཚང་ནང་ལས་ཕར་ཡིག་ཚང་གི་འདི་ཚུ་ག་ར་ཨོ་པཱན་ཨིན་ཟེར་ཞུ་དོ་ལགས། ཏེ་འདི་བདམས་ནི་མེན་ཟེར་ཞུ་དོ་ལགས། ཏེ་མཇུག་ར་ཏེ་མ་པ་ད་རིས་ང་བཅས་ཀྱི་སྨན་ཁབ་ཀྱི་ལས་རིམ་འདི་ཏེ་ཁས་བླངས་ཀྱི་ཐོག་ལས་ཨིན། དེ་འབད་རུང་ར་དེ་ཅིག་སྦེ་ཏེ་ནཱ་བུ་གིས་སྨན་ཁབ་མ་གནང་པ་ཅིན་ཏེ་ཨ་ནི་ནང་ལུ་ཨ་ཙི་ཙི་སྟབས་མ་བདེཝ་ཐོན་འོང་ཟེར་ཞུ་དོ་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་སྨན་ཁབ་ཀྱི་ཁེ་ཕན་འདི་དགོ་པ་ཅིན་ཏེ་ཨིང་སྐད་ནང་འབད་བ་ཅིན་ཧརཌ་ཨིམ་མིའུ་ནི་ཊི་ཟེར་སླབ་མས་ལགས། སྨན་ཁབ་ཀྱི་ཁེ་ཕན་སྦོམ་ཅིག་ཏེ་ང་བཅས་ར་ཀོ་ཝིཌ་19གི་ནད་གཞི་མ་ཐོབ་ནི་གི་ཨིན་ལགས། དང་པ། གཉིས་པ་མ་འཕེལ་ནི་གི་དོན་ལས་ཨིན་ལགས། གསུམ་པ་འདི་ཐོབ་སྟེ་འབད་རུང་ར་ཏེ་ཤི་རྐྱེན་མ་བྱུང་ནི་གི་དོན་ལས་ཨིན་ལགས། ད་ཨ་ནི་འབདཝ་ད་ལུ་ཁེ་ཕན་སྦོམ་ཨ་ནི་འདི་ང་བཅས་ལུ་ཐོབ་དགོ་པ་ཅིན་ཏེ་ང་བཅས་མི་སྟོབས་ནང་ལས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་55དེ་ཅིག་གིས་ཏེ་ཁབ་འདི་རྐྱབ་དགོ་པས་ལགས། ཏེ་ཨ་ནི་འབད་བ་ཅིན་ཏེ་ཨ་ནི་སྨན་ཁབ་འདི་གི་ཁེ་ཕན་སྦོམ་ཅིག་ཨ་ནི་ཐོབ་ནི་མས་ཟེར་ཞུ་དོ་ལགས། ད་ང་བཅས་ར་རྒྱལ་ཁབ་ནང་འབད་ད་རིས་ང་བཅས་ར་ཨེསི་ཊ་ཛེ་ནེ་ཀ་ཝེག་སིན་གྱི་འབདཝ་ད་ལོ་18མ་བཏབ་འདི་མ་པ་ལས་ར་ཕུལ་མི་ཚུགས་པས་ལགས། ད་འདི་དང་འདྲཝ་སྦེ་ང་བཅས་ཨམ་སྲུ་ཨོམ་བྱིན་མི་ལ་ལུ་ལ་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་འདི་ཚུ་ལུ་ཕུལ་མི་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ག་དེ་དྲག་དྲག་ཕུལ་ད་ཨིང་སྐད་ནང་འབད་བ་ཅིན་ཨེ་ལི་ཇི་བཱལ་ཟེར་སླབ་མས། ཐོབ་ཚུགས་མི་འདི་ག་ར་རྐྱབ་ད་པ་ཅིན་ཏེ་ང་བཅས་རྒྱལ་ཁབ་ལུ་ཁེ་ཕན་སྦོམ་ཅིག་ཨ་ནི་ཧརཌ་ཨིམ་མིའུ་ནི་ཊི་འདི་ཨིན་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གསོ་བའི་ལྷན་ཁག་གི་ཧོངས་ལས་ད་རིས་མི་སེར་ལུ་ང་བཅས་ཧོངས་ལས་ཏེ་གསོལ་འདེབས་སྦོམ་ཅིག་ཏེ་ག་དེ་དྲག་དྲག་ཅིག་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ཁབ་འདི་བཞེས་པར་བྱོན་གནང་ཟེར་ཞུ་དོ་ལགས། ད་ཨ་ནི་ཁབ་འདི་རང་གི་དོན་ལས་རྐྱངམ་ཅིག་མེན་ལགས། རང་གིས་རང་ལེགས་ཤོམ་སྦེ་ཁབ་འདི་རྐྱབ་ད་པ་ཅིན་ཏེ་རང་གི་ནད་འབུབ་འདི་འབག་སྟེ་གིས་སྦེ་ཏེ་ང་བཅས་ར་ཁྱིམ་ནང་གི་བཟའ་ཚང་ནང་མི་སྐྱེ། དེ་ནང་དེ་ཉིད་ལས་ང་བཅས་ར་རྒྱལ་ཁབ་ལུ་ཏེ་ཕན་པ་སྦོམ་ཡོད་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས།